སྐུ་གཟུགས་བཟང་པོ་ལགས། ད་ད་རེས་ཀྱི་འདི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ཨིན་སརཊ་གི་ཏེ་དེ་ལས་གསུམ་པ་ནང་ལུ་འདུག་པ་སྨོ་ལགས། ད་ཨ་ནི་ཤེཔ་ཟེར་སླབ་ཨིན་ན་མ་ཤེས། ད་ཨ་ནི་ཤེཔ་ཟེར་སླབ་མི་ནི་ཏེ་ཨ་ནི་གི་སྐོར་ལས་ཏེ་ང་བཅས་ཀྱིས་ལྷབ་གེ་ཟེར་ཞུ་དོ་ལགས། སྦྱོང་བརྡར་ཅིག་འབད་གེ་ཟེར། དེ་ཡང་དོན་ཚན་སྦེ་བཟོ་ཞིནམ་ལས་འབད་གེ་ལགས། ཏེ་དབྱིབས་འདྲ་མི་འདྲ་ཚུ་ཏེ་ག་དེ་སྦེ་བཟོ་དོ་ཡོདཔ་ཨིན་མེན་ན་ཟེར། དབྱིབས་གཟུགས་ནང་ཏེ་དེ་ལས་ད་ཁ་དོག་བརྗེ་སོར་ག་དེ་སྦེ་འབད་དོ་ཡོདཔ་ཨིན་མེན་ན་ཟེར། དབྱིབས་གཟུགས་ནང་པར་ག་དེ་སྦེ་བཙུགས་ནི་ཨིན་ན་ཟེར། དབྱིབས་གཟུགས་ནང་ཡི་གུ་ག་དེ་སྦེ་འབྲི་ནི་ཨིན་ན་ཟེར། ད་ཨ་ནི་སྦེ་འབདཝ་ད་ལུ་ད་དང་པོ་དྲི་བ་དང་པོ་འདི་ལགས། དབྱིབས་འདྲ་མི་འདྲ་ཚུ་ག་དེ་སྦེ་བཟོ་ནི་ཨིན་ན་ཟེར། ད་ད་ལྟོ་ང་གིས་ད་ཅི་འགོ་དང་པ་པར་ཅིག་ཨ་ནེམ་སྦེ་ཡོད་པ་སྨོ་ལགས། ད་ཨ་ནི་བཟུམ་ཚུ་ང་བཅས་ཀྱིས་དབྱིབས་འདི་ཚུ་གི་ཐོག་ལས་བཟོ་དོ་པ་ལགས། ཏེ་ད་ང་འདི་གནམ་མེད་ས་མེད་ཨ་ནི་རི་མོ་འདི་ཚུ་གི་སྐོར་ལས་མི་ཤེས་ནི་འདི་གིས་ཚོན་མདོག་གི་སྐོར་ལས་མི་ཤེས་ནི་འདི་གིས་ཏེ་ལེགས་ཤོམ་སྦེ་བཟོ་མི་ཚུགས་པས། ཏེ་ནཱ་བུ་གིས་ཏེ་ག་དེམ་ཅིག་སྦེ་ཨ་ནི་དབྱིབས་འདི་ཚུ་གི་སྐོར་ལས་མཁྱེན་པ་ཅིན་ཏེ་ཨ་ནི་བཟུམ་བཟོ་ནི་ལུ་གནམ་མེད་ས་མེད་ཁྱད་ཆོས་འབྱུང་ག་མི་ཤེས་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་གིས་ཏེ་ཨ་ནཱ་ལུ་ཏེ་དེ་ལས་ཨ་ནི་བཟུམ་བཟོ་ཐངས་ཅིག་ཏེ་ང་བཅས་ཀྱིས་སྦྱོང་བརྡར་འབད་གེ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་དང་པ་ར་དབྱིབས་འདྲ་མི་འདྲ་ཚུ་ག་དེ་སྦེ་བཟོ་ནི་ཨིན་ན་ཟེར་སླབ་ད་ལུ་ཏེ་དེ་ལས་ཧོམ་གྱི་ཊེབ་ཀྱི་ཚུར་ཧང་ཏོ་རུ་ཨིན་སརཊ་ཟེར་འདུག་པ་སྨོ་ལགས། ཏེ་ཨིན་སརཊ་ཊེབ་གུ་ལུ་མནན། དེ་ནང་ལས་ཏེ་དེ་ལས་ད་ཨ་ནཱ་ཨི་ལུས་ཊེ་ཤཱན་ཟེར་སླབ་ཨིན་ན་མ་ཤེས། ད་ཨ་ནི་ནང་གི་གསུམ་པ་ནང་ལུ་བྱོན། ཏེ་ཨ་ནི་ནང་ལས་སྦེ་ཏེ་ང་བཅས་ཀྱིས་ད་དབྱིབས་གཟུགས་ག་བཟུམ་བཟོ་ནི་ཨིན་ཏེ་འབད་དེ་འབད་རུང་ར་ཏེ་དེ་ལས་བཟོ་བཀོད་ཧེ་མ་ལས་གྲ་སྒྲིག་འབད་འབདཝ་ལེ་ཤ་འདུག་ལགས། ད་ཨ་ནི་ཧེ་མ་ལས་གྲ་སྒྲིག་འབད་འབདཝ་ལེ་ཤ་འདུག། ཏེ་ཨ་ནི་ནང་ལས་ད་ད་ལྟོ་ང་བཅས་ཀྱིས་ཏེ་དེ་ལས་ཨ་ནི་བཟུམ་ཅིག་གདམ་ཁ་རྐྱབ་གེ་སྨོ་ལགས། ད་ཨ་ནི་བཟུམ་ཅིག་གདམ་ཁ་རྐྱབ་འབད་ཞིནམ་ལས་ད་ང་བཅས་ཀྱིས་ལཱ་འབད་འོང་བའི་གི་གནས་སྐབས་ནང་ལུ་ད་ང་བཅས་ཀྱི་དབྱིབས་གཟུགས་འདི་ཏེ་དེ་ལས་ད་ཨ་ནི་འབྲི་བའི་གནས་སྐབས་ནང་ལུ་ད་ང་བཅས་ཀྱི་འབྲི་ཐངས་ཧམ་པ་གཉིས་དེ་ཅིག་འདུག་ལགས། ད་ང་གིས་ད་ལྟོ་མའུསི་གི་ཐོག་ལས་སྦེ་ཨ་ནི་སྦེ་འཐེན་འབག་ཞུཝ་ད་ལུ་ཁོ་གི་དབྱིབས་འདི་ཏེ་དེ་ལས་མ་ངེས་པ་ཏེ་འདྲ་མི་འདྲ་ཏེ་ཆེ་ཆུང་མེདཔ་ཏེ་ཨ་ནི་སྦེ་འགྱོཝ་ཨིན་པས་ལགས། ཏེ་ཨ་ནི་སྦེ་མེན་པར་ཞིནམ་ལས་སྦེ་ང་བཅས་ཀི་བོཌ་གུ་ལས་ཤིཕཊ་གུ་མནན་ཞིནམ་ལས་སྦེ་འཐེནམ་བཟུམ་ཅིག་འབད་བ་ཅིན་ཏེ་སྒོང་རྡོག་རེ་རེ་ཨིན་པ་ཅིན་རུང་སྒོང་རྡོག་རེ་རེ་སྦེ་ར་ཏེ་གྲུ་བཞིམ་འབད་བ་ཅིན་གྲུ་བཞིམ་སྦེ་ར་ཏེ་དེ་ལས་ཨ་ནི་སྦེ་འོང་བཏུབ་པས་ཟེར་ཞུ་དོ་ལགས། ད་ཨ་ནི་འདི་དབྱིབས་འདྲ་མི་འདྲ་ཚུ་ཏེ་ག་དེ་སྦེ་བཟོ་ནི་ཨིན་ན་ཟེར་སླབ་ད་ལུ་ཏེ་དེ་ལས་ཤེཔ་ནང་ལས་སྦེ་ཏེ་དེ་ལས་དབྱིབས་གཟུགས་འདྲ་མི་འདྲ་ཡོད་ས་ལས་ཏེ་རང་ག་དགོ་མི་འདི་གདམ་ཁ་རྐྱབ་སྦེ་ཏེ་བཟོ་ཐངས་འདི་ཏེ་ཨ་ནི་སྦེ་བཟོ་ནི་ཨིན་པས་ཟེར་ཞུ་དོ་ལགས། ད་ཨ་ནི་འདི་ད་དེ་ལས་ད་ཨ་ནི་གྲུ་བཞིམ་ད་ད་ལྟོ་ནཱ་བྱུང་རིམ་ཅིག་ཨིན་པས་སྨོ་ཤིག་ལགས། ད་བྱུང་རིམ་གྱི་དབྱིབས་འདི་གུ་ལྷོདཔ་ཅིན་ད་ང་བཅས་ཀྱིས་ག་ཅི་ཤོར་འབདཝ་མས་ཟེར་སླབ་ད་ལུ་ཨ་ནི་ཕོར་མེཊ་ཤོར་འབདཝ་ཨིན་མས་ལགས། ད་ང་བཅས་ད་ཅི་ཨིན་སརཊ་ནང་སྡོད་ཡོདཔ་སྨོ་ཤིག་ལགས། ད་དཔེ་བཟུམ་ཅིག་འབད་བ་ཅིན་ང་ཡི་གུ་ནང་ལུ་སྡོདཔ་ད་ལུ་ཡར་གུ་ལས་ཕར་ཕོར་མེཊ་ཟེར་མི་གི་ཨོབ་ཤཱན་འདི་མི་འཐོན་མས་ལགས། ད་དེ་ལས་ང་གིས་ཨ་ནི་ཤེཔ་འདི་གུ་མནན་པ་ཅིན་ཕོར་མེཊ་ཟེར་བའི་ཨོབ་ཤཱན་འདི་འོངམ་ཨིན་པས་ལགས་ཡར་ལས་ཕར། ཏེ་ཨ་ནི་ཕོར་མེཊ་ཟེར་མི་འདི་གུ་ལུ་མནན་པ་ཅིན་ད་དེའི་ནང་ཚན་ནང་ལུ་ཏེ་དེ་ལས་འབད་ནི་བྱ་ནི་ལེ་ཤ་འདྲ་མི་འདྲ་ལེ་ཤ་ཅིག་ར་ཏེ་དེ་ལས་འོངམ་མས་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་དབྱིབས་འདི་ད་ལྟོ་སྒོང་རྡོག་རེ་རེ་ཅིག་སོར་ཡི། ཏེ་ཨ་ནི་སོར་ཡོད་མི་འདི་ད་ང་བཅས་ཀྱིས་བཟོ་ལྟ་འདི་བཅོ་ཁ་རྐྱབ་དགོཔ་བཟུམ་ཅིག་འབད་བ་ཅིན་ཨ་ནཱ་ཨི་ཌིཊ་ཤེཔ་ཟེར་མི་ཅིག་འདུག་པ། ཨ་ནི་གུ་བྱོན་འབད་ཞིནམ་ལས་སྦེ་ཨི་ཌིཊ་འབད་ནི་ལགས། ཏེ་གཅིག་འདི་ད་ཨ་ནི་གི་བཟོ་རྣམ་འདི་མ་པ་ལས་ར་སོར་བཏང་ནི་ཨིན་པ་ཅིན་ཏེ་དེ་ལས་ཨ་ནཱ་ཅེནཇ་ཤེཔ་ཟེར་མི་འདི་གུ་བྱོན་པ་ཅིན་ཏེ་ཨ་ནཱ་ལས་གཅིག་མནན་པ་ཅིན་ཁོ་ཁྲོམ་ཁྲོམ་ས་ར་ཏེ་དེ་ལས་སོར་ཡར་འགྱོཝ་ཨིན་མས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ཏེ་ཨ་ནི་སྒོང་རྡོག་རེ་རེ་འདི་གུ་ར་བཞག་གེ་སྨོ་ལགས། ད་ཨ་ནི་སྒོང་རྡོག་རེ་རེ་འདི་གུ་ར་བཞག། ཏེ་དེ་ལས་ད་དེ་ལས་གཉིས་པ་ཨ་ནཱ་ལུ་ཨི་ཌིཊ་པོའིནཊ་ཟེར་མི་འདི་གུ་འགྱོ་བ་ཅིན་ཏེ་ཨ་ནི་ལུ་ཁོ་ལུ་པོའིནཊ་འདུག་པ་ལགས། ཨ་ནཱ་ལུ་པོའིནཊ། ད་ཨ་ནི་ནང་ལས་པོའིནཊ་འདི་ཚུ་ང་བཅས་ཀྱིས་ཏེ་ཅིག་བསྒྱུར་བཅོས་བཏང་བཏུབ་པས་ཟེར་ཞུ་དོ་ལགས། ད་དཔེར་ན་ཨ་ནི་བཟུམ་སྦེ་འབད་བ་ཅིན་ཏེ་དེ་ལས་བཟོ་རྣམ་ཨ་ནི་བཟུམ་འགྱོཝ་ཨིན་པས་ལགས། ད་ཨ་ནི་སྦེ་འབད་ཞིནམ་ལས་ཨ་ནི་འདི་ཚུ་གུ་ཤེད་འཐེན་པ་ཅིན་ཏེ་དེ་ལས་ད་རུང་བཟོ་རྣམ་བསྒྱུར་བཅོས་བཏང་ནི་ལུ་ཏེ་མ་འདྲཝ་ཏེ་དེ་ལས་ཨ་ནི་སྦེ་འགྱོ་བཏུབ་པས་ཟེར་ཞུ་དོ་ལགས། ད་ཨ་ནི་ཨི་ཌིཊ་པོའིནཊ་འདི་ང་བཅས་ཀྱིས་བཅོ་ཁ་རྐྱབ་ཐངས་འདི་ཨ་ནི་བཟུམ་སྦེ་བཅོ་ཁ་རྐྱབ་ནི་འདུག་ལགས། ད་དེ་ལས་ཨ་ནི་གི་བཟོ་རྣམ་འདི་གུ་ར་བཞག་ཞིནམ་ལས་ཏེ་ང་བཅས་ཀྱིས་གཞན་ལེན་རུང་ཡང་ཁོ་གིས་ཏེ་དེ་ལས་བསྒྱུར་བཅོས་འབད་འབད་གསརཔ་ཏེ་དེ་ལས་ལེན་བཏུབ་པས་ཟེར་ཞུ་དོ་ལགས། ད་ཨ་ནི་ ད་དེ་ལས་ད་ང་བཅས་ཀྱིས་ཨ་ནི་ནང་ལུ་ད་དབྱིབས་འདྲ་མི་འདྲ་ཚུ་ག་དེ་སྦེ་བཟོ་ནི་ཨིན་ན་ཟེར་མི་འདི་ཏེ་དེ་ལས་ཨ་ནི་སྦེ་དབྱིབས་བཟོ་ཐངས་འདི་ཨ་ནི་ཨིན་ལགས། ད་ཨ་ནི་ནང་ལུ་བྱོནམ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་དོན་ཚན་དང་འཁྲིལ་ཏེ་ལཱ་དང་འཁྲིལ་ཞིནམ་ལས་སྦེ་ཏེ་དེ་ལས་དབྱིབས་འདི་ཚུ་ལེན་བཏུབ་པས་ལགས། ད་ཨ་ནཱ་ལས་དཔེར་ན་ཨེ་རོ་གི་རིགས་འདི་ཚུ་ད་ང་བཅས་བརྡ་དོན་གྱི་དོན་དག་ལུ་ལཱ་འབདཝ་བཟུམ་ཅིག་འབད་བ་ཅིན་ཏེ་ཨེ་རོ་འདྲ་མི་འདྲ་འདི་ཚུ་ཨ་ནཱ་ལས་ཤར་འོང་བཏུབ་པས། ཏེ་ཨ་ནི་དང་འཁྲིལ་ཞིནམ་ལས་སྦེ་ཏེ་དབྱིབས་འདི་ཚུ་ལེན་འབད་བཏུབ་པས་ཟེར་ཞུ་དོ། ད་དེ་ལས་དོན་ཚན་གཉིས་པ་ནང་ལུ་དབྱིབས་གཟུགས་ནང་ཁ་དོག་བརྗེ་སོར་ག་དེ་སྦེ་འབད་ནི་ཨིན་མེན་ན་ཟེར་སླབ་ད་ལུ། ད་ང་བཅས་ཀྱིས་དབྱིབས་འདི་ནཱ་བཙུགས་ཏེ་བཙུགས་ད་ཤུལ་ཤུལ་ལུ་ད་ང་བཅས་ཀྱིས་ཨ་ནི་སྦེ་སྡོད་དཔ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་དབྱིབས་གཟུགས་ནང་ལུ་ཁ་དོག་བརྗེ་སོར་འབད་ས་ཅིག་མི་ཐོབ་ལགས། ད་ཨ་ནི་སྦེ་ལྟཝ་བཟུམ་ཅིག་འབད་བ་ཅིན་ག་ཏེ་བྱོན་རུང་ཡང་ང་བཅས་ཀྱིས་དབྱིབས་གཟུགས་ནང་ལུ་ཁ་དོག་བརྗེ་སོར་འབད་ས་ཅིག་མི་ཐོབ་ཟེར་ཞུ་དོ་ལགས། ད་ཨ་ནི་ཁ་དོག་བརྗེ་སོར་འབད་ནི་ཐོབ་ནི་གི་དོན་དག་ལུ་ག་ཅི་ནང་མནེམ་དགོ་ཟེར་སླབ་ད་ལུ་ཨིན་ཅི་མིན་ཅི་དབྱིབས་གཟུགས་འདི་གུ་ལུ་མནེམ་དགོ་ལགས། དབྱིབས་གཟུགས་འདི་གུ་ལུ་མནེམ་ཅིན་ཕོར་མེཊ་ཊུལ་འདི་ཐོན་འོང་ལགས། ཕོར་མེཊ་གི་ཨ་ནི་ཊེབ་འདི། ད་ཨ་ནི་གུ་ལུ་མནེམ་ཅིན་ད་དེ་ལས་ང་བཅས་ཀྱིས་ཁ་དོག་བརྗེ་སོར་འབད་ནི་ཨིན་རུང་ཏེ་དེ་ལས་ག་ཅི་འབད་ནི་ཨིན་རུང་ཏེ་ཨ་ནཱ་ལས་འབད་དགོ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཁ་དོག་གི་ལཱ་འབད་ནི་གི་དོན་དག་ལུ་ཏེ་དེ་ལས་ག་དེ་སྦེ་འདུག་ཟེར་སླབ་ད་ལུ་ད་ནཱ་ཤེབ་ཕིལ་ཟེར་མི་ཅིག་འདུག་ལགས། ད་ཨ་ནི་ནང་ཚན་ནང་གི་ཚོན་ཁྲ་འདི་གི་སྐོར་ཨིན་པས་ལགས། ད་དེ་ལས་ཨ་ནི་ཤེབ་ཨའུཊ་ལའིན་ཟེར་མི་ཅིག་འདུག། ཏེ་ཨ་ནི་ཕྱི་ཁ་གི་ཐིག་ཁྲམ་གྱི་སྐོར་ལས་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་གི་ཀ་ལར་འདི་ཏེ་ད་ཨ་ནི་འདི་ནུག་སྨོ་ལགས། ད་ང་བཅས་ཀྱིས་ཨ་ནཱ་ལས་ཀ་ལར་དམརཔོ་བཟོ་ནི་ཨིན་པ་ཅིན་དམརཔོ་ཧེ་མ་ལས་གདམ་ཁ་རྐྱབ་བཞག་ནུག་པ་ལགས། དེ་ནང་ལུ་ཏེ་ཨ་ནི་གུ་མནན་བཏང་པ་ཅིན་ཏེ་ཁ་དོག་དམརཔོ་འདི་གུ་ཡར་འགྱོ་འོང་ཟེར་ཞུ་དོ། ཨིན་པས་ག་ལགས། ཨ་ནི་ད་དེ་ལས་དེ་མེན་པར་སྦེ་ང་བཅས་ཀྱིས་ཁ་དོག་འདྲ་མི་འདྲ་དགོ་པ་ཅིན་ཏེ་དེ་ལས་ཨ་ནཱ་ཨེ་རོ་འདི་གུ་མནེམ་ཞིནམ་ལས་སྦེ་འབད་བ་ཅིན་ཏེ་ཨ་ནཱ་ལས་ཏེ་དེ་ལས་ཁ་དོག་འདྲ་མི་འདྲ་འདི་ཚུ་ཏེ་རང་ག་དགའཝ་སྦེ་ཏེ་དེ་ལས་ཨ་ནཱ་ལས་གདམ་ཁ་རྐྱབ་བཏུབ་ཟེར་ཞུ་དོ་ལགས། ཏེ་དེ་ལས་དེ་མ་ཚད་ཀྱི་ད་རུང་ཨ་ནཱ་ལུ་ཏེ་དེ་ལས་ཀ་ལར་ང་བཅས་ཀྱི་དམིགས་བསལ་གྱི་ཀ་ལར་ཏེ་གདམ་ཁ་རྐྱབ་ཞིནམ་ལས་སྦེ་འབད་དགོཔ་བཟུམ་ཅིག་འབད་བ་ཅིན་དེ་ཡང་ནཱ་ལས་འབད་བཏུབ་པས། ཏེ་རང་གིས་བཟོ་རུང་བཟོ་བཏུབ་པས་ཟེར་ཞུ་དོ། ད་ཨ་ནི་ནམ་བར་འདི་ཚུ་སྒྲིག་ཞིནམ་ལས་སྦེ་རང་གི་ནམ་བར་འདི་ཚུ་ཤེས་པ་ཅིན་ད་ཁ་དོག་གི་ཀ་ལར་གྱི་ནམ་བར་ཤེས་པ་ཅིན་ཏེ་ཨ་ནཱ་ལས་རང་གི་ནམ་བར་འདི་ཚུ་བཙུགས་འབད་ཞིནམ་ལས་སྦེ་ཏེ་ཨོ་ཀེ་མནན་བཏང་པ་ཅིན་ཏེ་ཁོ་གིས་ཀ་ལར་འདི་ད་རུང་ཨ་ནི་སྦེ་བཟོ་བཅུག་བཏུབ་པས་ཟེར་ཞུ་དོ་ལགས། ཨ་ནཱ་ལས། ཏེ་དེ་ལས་གྲེ་ཌི་ཡེནཊ་ཟེར་སླབ་མི་འདི་ང་བཅས་ཀྱི་ད་ཨ་ནི་གཅིག་ཧང་ཏོ་ལུ་ཏེ་དེ་ལས་གནམ་མེད་ས་མེད་ཀ་ལར་མདངས་ཤུགས་ཆེ་དྲགས་འདི་བཞག། ཏེ་དེ་ལས་ཕྱོགས་གཅིག་ཧང་ཏོ་ལུ་ཀ་ལར་གྱི་མདངས་ཞན་སུ་ཅིག་འབད་མི་འདི་ཏེ་བཞག་སྦེ་འབད་བ་ཅིན་ཏེ་ཨ་ནཱ་ལུ་ཨ་ནི་སྦེ་བཟོ་བཏུབ་པས་ཟེར་ཞུ་དོ། ཨིན་པས་ག་ལགས། ད་དཔེ་བཟུམ་ཅིག་འབད་བ་ཅིན་དམརཔོ་འདི་བཟོ་བཞག་སྨོ་ཤིག་ལགས། ཏེ་དེ་ལས་ཨ་ནི་གྲེ་ཌི་ཡེནཊ་ཟེར་མི་འདི་ནང་ལུ་བྱོན་འབད་བ་ཅིན་ད་དམརཔོ་འདི་གི་བཅུད་ཀྱིས་ག་དེ་སྦེ་བཞག་ནི་ཨིན་ན་ད་གྲེ་ཌི་ཡེནཊ་འདི། ཏེ་དེ་ལས་ཨ་ནི་ཚུ་ཏེ་ཨ་ནཱ་ལས་སྦེ་བཟོ་བཏུབ་པས་ཟེར་ཞུ་དོ། ད་ཨ་ནི་ཚུ་སྦུག་ལུ་དམར་ཚེ་ཚེ་མཐའ་མ་ལུ་ཨ་ཙི་ཅིག་ཏེ་དེ་ལས་ཨ་ནེམ་སྦེ་ད་རུང་དེ་ནང་ལུ་ཡང་ཏེ་དེ་ལས་ཨོབ་ཤཱན་ཏེ་ད་ལས་མར་ལེ་ཤ་འདུག་ལགས། ད་འདི་ཚུ་ཏེ་དེ་ལས་གཟི་བརྗིད་གཟི་བརྗིད་ཏེ་དེ་ལས་གནང་པ་ཅིན་ཏེ་དེ་ལས་སྟབས་མ་བདེཝ་མིན་འདུག་ཟེར་ཞུ་དོ། ཏེ་ཨ་ནི་ཨིན་པས་ག་ལགས། ཏེ་ཨ་ནི་བཟུམ་སྦེ་འབད་འབད། ད་ཨ་ནི་ཁ་དོག་ནང་ཚན་ནང་གི་ཁ་དོག་འདི་སྨོ་ལགས། ད་དེ་ལས་ཕྱི་ཁ་འདི་གུ་ལྷོདཔ་ད་ལུ་ཏེ་ཨ་ནི་ནང་ལུ་བྱོན་ནི་ཨིན་ལགས། ད་ཨའུཊ་ལའིན་ནང་ལུ་བྱོན། ད་འདི་ནང་ལས་དཔེར་ན་ཁ་དོག་གནགཔོ་བཟུམ་ཅིག་བཟོ་ནི་ཨིན་རུང་ད་སྤྱིར་བཏང་གི་འབད་ཐངས་བྱ་ཐངས་འདི་ཆ་ཚང་ད་ཅི་ཡར་གྱི་འདི་དང་ཅོག་ར་གཅིག། ད་གཅིག་ཁ་དོག་འདི་ལུ་ཕྱི་ཁ་གི་གཅིག་ནང་ཚན་ནང་གི་གཅིག་གཉིས་སྦེ་བཟོ་ནི་འདུག་ལགས། ད་ཨ་ནི་འབདཝ་ད་ལུ་ད་ང་གིས་ནཱ་དམརཔོ་འདི་གདམ་ཁ་རྐྱབ་སྨོ་ལགས། ད་འདི་ནང་ལས་ད་རུང་འདི་ལུ་བཟོ་བཅོས་མ་འདྲཝ་བཟོ་དགོ་པ་ཅིན་ཏེ་ཨ་ནཱ་ལུ་བྱོན་ཞིནམ་ལས་སྦེ་ཏེ་དེ་ལས་ཀ་ལར་ལེ་ཤ་དགོ་པ་ཅིན་ད་དེ་ལས་འདྲ་མི་འདྲ་དགོ་པ་ཅིན་ཨ་ནཱ་ལས་ལེན་ནི་ཨིན་ལགས། ད་དེ་ལས་ཕྱི་ཁ་གི་ལའིན་འདི་གི་ཏེ་དེ་ལས་ད་མཐུག་ཚད་ཀྱི་ཁྱད་པར་འདི་ག་དེ་སྦེ་བཞག་ནི་ཨིན་མེན་ན་ཏེ་ཨ་ནཱ་ལས་རང་གིས་གདམ་ཁ་རྐྱབ་ནི་ཨིན་པས་ཟེར་ཞུ་དོ་ལགས། ཏེ་དེ་ལས་དེ་མ་ཚད་ད་ལའིན་གྱི་ད་ལྟོ་མཐུག་ཚད་འདི་ཨ་ནེམ་ཅིག་བཞགཔ་སྨོ། ད་ལའིན་གྱི་བཟོ་རྣམ་འདི་ཏེ་ག་བཟུམ་སྦེ་བཞག་ནི་ཨིན་ན་དེ་ཡང་ཏེ་དེ་ལས་ཨ་ནཱ་ལས་ཨ་ནཱ་བྱོན་ནི་བཟོ་བཏུབ་པས། ཨ་ནཱ་ལས་བཟོ་བཏུབ་པས་ལགས། ད་ཨ་ནཱ་ལས་སྦེ་ཨ་ནི་སྦེ་ཨ་ནི་བཟུམ་ཏེ་རང་གིས་ག་ཏེ་དེ་ལས་དགོ་མི་ད་རུང་ཏེ་དེ་ལས་མངམ་སྦེ་བཟོ་དགོཔ་བཟུམ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་ཁོང་གིས་ཏེ་བྱིནམ་ཨིན་པས། ཏེ་ཨ་ནཱ་ལས་སྦེ་ཏེ་རང་གིས་གདམ་ཁ་རྐྱབ་ཅི་རྐྱབ་ཅི་བཟོ་གནང་རུང་བཏུབ་པས་ཟེར་ཞུ་དོ་ལགས། ཨ་ནཱ་ལས། ད་ཨ་ནཱ་ལུ་ཏེ་དེ་ལས་སི་ཀུ་ཝེར་ལོ་ཏེ་དེ་ལས་འདྲ་མི་འདྲ་ཏེ་དེ་ལས་ཨ་ནཱ་ལུ་འདུག་ལགས། ད་ཨ་ནི་ཚུ་ཨིན་པས་ག་ལགས། ཨ་ནི་སྦེ་ད་ཨ་ནི་སྦེ་བཟོ། ཏེ་དེ་ལས་དེ་ཚུ་གི་མཐུག་ཚད་དེ་ཚུ་ཡང་ད་ལྟོ་ནཱ་6་པོའིནཊ་བཞག་ནུག་པ་སྨོ་ལགས། ད་ཨ་ནི་6་པོའིནཊ་གིས་མི་དོ་བར་སྦེ་ཏེ་དེ་ལས་ང་བཅས་ཨ་ནི་སྦེ་པོའིནཊ་ལེ་ཤ་ཅིག་རུང་བཟོ་རུང་བཟོ་བཏུབ་པས་ལགས། ད་ཨ་ནི། ད་ཨ་ནི་སྦེ་སྦེ། ད་ཨ་ནི་བཟུམ། ད་ཨ་ནི་སྦེ་འབད་བཏུབ་པས་ལགས། ད་ཨ་ནི་ཁ་དོག་གི་ ད་དེ་ལས་ནང་ཟེར་ན་ད་ཕྱི་ཁ་གི་ཀོ་ལི་ཊི་ཨིནམ་སྨོ་ལགས། ད་དེ་ལས་ཤེབ་ཨི་ཕེཀཊ་ཟེར་མི་ཅིག་འདུག་ལགས། ད་ཨ་ནི་ནང་འབད་བའི་སྒང་ལས་ད་ང་བཅས་ཀྱི་ཏེ་དེ་ལས་ག་ཅི་སླབ་སྨོ་ལགས། ད་དབྱིབས་གཟུགས་འདི་ཏེ་དེ་ལས་རྣམ་པ་འདི་ཏེ་དེ་ལས་ག་བཟུམ་སྦེ་མཐོངམ་སྦེ་དགོ་ནི་ཨིན་པས་ན་ཏེ་དེ་ལས་ཨ་ནཱ་བལྟ་ནི་ཨིན་མས་ལགས། ད་འདི་ཚུ་རེ་རེ་བཀལཝ་ད་ལུ་ཁོ་གིས་འགྱུར་བཅོས་འབག་འོངམ་མས་ལགས། ད་འདི་ཚུ་ག་ནི་སྦེ་བཀལ་སྦེ་ད་རང་གི་ལཱ་དང་འདི་ཚུ་གི་གནས་སྟངས་དང་བསྟུན་དགོས་མཁོ་དང་བསྟུན་ཏེ་དེ་ལས་བཟོ་བ་ཅིན་ད་ཨ་ནི་བཟུམ་འདྲ་མི་འདྲ་བཟོ་བཏུབ་པས་ཟེར་ཞུ་དོ་ལགས། ཨ་ནཱ་ལས་ཨིན་པ་ག་ལགས། ཨ་ནཱ་ལུ་བྱོན། ཏེ་ད་ཨིང་སྐད་ལེགས་ཤོམ་སྦེ་མཁྱེན་པ་ཅིན་ཏེ་ཨ་ནི་འདི་ཚུ་གི་ག་ར་ཨ་ནཱ་ལུ་ག་ཅི་ག་ཅི་ཨིན་མི་ན་ག་ར་ཨ་ནཱ་ལུ་བྲིས་ཏེ་འདུག་ལགས། ཏེ་ད་ཨིང་སྐད་གནམ་མེད་ས་མེད་མི་ཤེས་ནི་འདི་གིས་གནམ་མེད་ས་མེད་མི་ཤེས་མ་པ་ལས་ར་མ་ཤེས་ནི་འདི་གིས་ལགས། ཏེ་ཨ་ནི་འབད་ནི་འདི་གིས་གནམ་མེད་ས་མེད་ར་ཏེ་དེ་ལས་འགྱོ་མི་བཏུབ་པས་ལགས། ད་ནི་ད་དེ་རང་གི་ཨ་ནི་ཕོ་ས་ཁར་བཀལ་སུ་ཅིག་སྦེ་བཏང་དགོ་པས་ལགས། ད་ནི་ད་ཨ་ནི་ཚུ་ཏེ་ག་ར་དབྱིབས་ཀྱི་བཟོ་ལྟ་འདི་ད་འདྲ་མི་འདྲ་བཟོ་དགོ་པ་ཅིན་ཏེ་ཨ་ནཱ་ལུ་བྱོན་སྦེ་ཏེ་བཟོ་དགོ་པས་ཟེར་ཞུ་དོ་ལགས། ཨིན་པ་ག་ལགས། ད་ཨ་ནི་འབདཝ་ད་ལུ་དབྱིབས་གཟུགས་ནང་ལུ་ཁ་དོག་བརྗེ་སོར་ག་དེ་སྦེ་འབད་ནི་ཨིན་པས་ན་ཟེར་མི་འདི་གཙོ་བོ་ད་ལྟོ་ཨ་ནི་སྦེ་སྨོ་ལགས། ང་བཅས་དབྱིབས་གཟུགས་འདི་གུ་མནན་སྦེ་ཞིནམ་ལས་འབདཝ་ད་ལུ་ད་ཨ་ནཱ་ལུ་འབད་བ་ཅིན་ལཱ་འབད་ནི་གི་ས་གོ་འདི་ཉུང་ཉུང་ཅིག་བ་ལྷགཔ་གི་མིན་འདུག་པ་ལགས། ད་ཨ་ནི་ཨེ་རོ་ཅིག་འདུག་པ། ཨ་ནི་གུ་མནནམ་བཟུམ་ཅིག་འབད་བ་ཅིན་ཏེ་ཨ་ནཱ་ལས་མར་ད་འདི་ནང་ལུ་ལཱ་འབད་ནི་གི་གོ་སྐབས་ལེ་ཤ་ཅིག་ར་བྱིན་ནི་འདུག་ལགས། ད་ཨ་ནཱ་ལུ་ཡང་འདུག་སྨོ་ཤིག་ལགས། ཨ་ནཱ་ཕིལ་ནང་ཟེར་ན་ཨིན་ལགས། ལའིན་ཕྱི་ཁ་གི་འདི་ཨིན་ལགས། ད་དེ་ལས་དེ་བཟུམ་སྦེ་ར་ཨ་ནཱ་ལུ་ཡང་འདུག་ལགས། ད་ཨ་ནི་དེ་ཚུ་ག་ར་ཨེ་ཕེཀཊ་འདི་ཨིན་མས་ལགས། ཨ་ནཱ་ལུ་ཤེབ་ཨེ་ཕེཀཊ་བྱིན་ནི་གི་འདི་ཨིན་མས་ལགས། ཏེ་དེ་ལས་ཨ་ནི་ནང་ལུ་འབད་བའི་སྒང་ལས་ད་དེ་ལས་ཡི་གུ་དང་འབྲེལ་བའི་གི་ཏེ་ཕྱག་ལཱ་གནང་ས་ཨིན་པས་ལགས། ད་ཨ་ནི་འདི་ཨ་ནི་ཨེ་རོ་འདི་གུ་མནན་སྦེ་བྱོན་པ་ཅིན་ཏེ་བཏུབ་པས་ཟེར་ཞུ་དོ་ལགས། ད་དེ་ལས་ང་བཅས་ཀྱི་དོན་ཚན་གསུམ་པ་ནང་ལུ་བཟུམ་ཅིག་འབད་བ་ཅིན་དབྱིབས་གཟུགས་ནང་པར་ག་དེ་སྦེ་བཙུགས་ནི་ཨིན་ན་ཟེར་མི་འདི་ཨིན་པས་ལགས། ད་དབྱིབས་གཟུགས་ནང་ལུ་ང་བཅས་ཀྱིས་པར་བཙུགས་བཏུབ་ག་ཟེར་བ་ཅིན་ཏེ་པར་བཙུགས་བཏུབ་པས་ཟེར་ཞུ་དོ་ལགས། ཏེ་ག་དེ་སྦེ་བཙུགས་ནི་སྨོ་ཟེར་སླབ་ད་ལུ་ད་ཨ་ནི་དབྱིབས་གཟུགས་འདི་གདམ་ཁ་རྐྱབ་བཞག་སྦེ་ཏེ་དེ་ལས་དེ་ནང་ལས་ཕྲང་ཕྲང་ད་རུང་ཡང་བསྐྱར་ར་ཨིན་སརཊ་ནང་ལུ་བྱོན། དེ་ནང་ལས་སྦེ་ཏེ་དེ་ལས་རང་གི་པར་ག་ཏེ་དེ་ལས་ནེམ་འབདཝ་ཅིག་ཏེ་དེ་ལས་རང་གིས་ཨ་ནི་སྦེ་ཨིན་སརཊ་འབད་བཏང་པ་ཅིན་ཏེ་ཨ་ནི་འདི་དབྱིབས་གཟུགས་ནང་ལུ་ཏེ་འཛུལ་འོང་བཏུབ་པས་ཟེར་ཞུ་དོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་གིས་ངེའི་འདི་ཨ་ནི་ནང་ལུ་འཛུལ་མ་བཏུབ་བཟུམ་ཅིག་འདུག་ལགས། ཨ་ནི་ཁོང་གཉིས་སོ་སོ་སྦེ་ཡར་སོ་ནུག། ག་དེམ་ཅིག་དཀའ་ངལ་བྱུང་ཡི་ག་ད་ཅིག་བལྟ་གེ་ལགས་ཨ་ནི། Add point, insert wrap text. ད་འདི་པོ་ཟི་ཤཱན་དབྱིབས་གཟུགས་ནང་ལུ་པར་བཙུགས་ཐངས་འདི་ཨ་ནི་སྦེ་བཙུགས་དགོ་པས་ལགས། ད་ང་གིས་ད་ལྟོ་ཕར་པར་ཨིན་སརཊ་ནང་འགྱོ་བཙུགས་ཡི་པ་སྨོ་ལགས། དེ་མེན་པས་ལགས། ཨ་ནི་ཤེབ་ནང་ལུ་བྱོན་ཞིནམ་ལས་ཨ་ནཱ་ལས་སྦེ་ཨ་ནཱ་པིག་ཅར་ཟེར་འཐོན་ཏེ་ནུག་པ་ལགས། ཏེ་ཨ་ནི་གུ་ལུ་བྱོན། དེ་ལས་སྦེ་ཏེ་དེ་ལས་ཨོན་ལའིན་ནང་ལས་འཚོལ་བཙུགས་རུང་བཙུགས། ཏེ་དེ་ལས་དེ་མེན་པར་འབད་ཞིནམ་ལས་ནཱ་ཀམ་པིའུ་ཊར་ནང་ལས་བཙུགས་རུང་བཙུགས་ལགས། ཨ་ནི་སྦེ་འབད་བ་ཅིན་ཏེ་ཨ་ནི་དབྱིབས་འདི་དང་གཅིག་ཁར་སྦེ་ཏེ་ཨ་ནི་པར་འདི་འཛུལ་འོངམ་མས་ཟེར་ཞུ་དོ་ལགས། ད་ཨ་ནི་འདི་དབྱིབས་གཟུགས་ནང་ལུ་ང་བཅས་ཀྱིས་པར་བཙུགས་ཐངས་ཀྱི་རིགས་འདི་ཨ་ནི་སྦེ་བཙུགས་བཏུབ་པས་ཟེར། ད་པར་འདི་དབྱིབས་གཟུགས་ནང་ལུ་བཙུགས་བཞག་སྦེ་དེ་འབདཝ་ད་ལུ་ཨ་ནི་ཀ་ལར་འདི་ཕྱི་ཁ་གི་ཨའུཊ་ལའིན་འདི་ཡོདཔ་ད་ལུ་ཏེ་དེ་ལས་པར་འདི་ལེགས་ཤོམ་སྦེ་མི་མཐོང་མས་སྨོ་ལགས། ཏེ་ཨའུཊ་ལའིན་མེདཔ་བཟོ་སྦེ་འབད་བ་ཅིན་ཏེ་མ་གཞི་འདི་དེ་བཟུམ་ཅིག་འབད་བ་ཅིན་ནཱ་པར་འདི་དང་ཅོག་ར་གཅིག་སྦེ་ཁྱད་པར་ག་ནི་མིན་འདུག། ཨ་ནི་སྦེ་ཨིན་པས་ལགས། ད་སྤྱིར་བཏང་བཙུགས་ཐངས་ཨ་ནི་སྦེ་བཙུགས་ནི་འདུག་ཟེར་ཞུ་དོ་ལགས། ཨ་ནི་དབྱིབས་གཟུགས་ནང་པར་ག་དེ་སྦེ་བཙུགས་ནི་སྨོ་ཟེར་སླབ་ད་ལུ་ཨ་ནི་སྦེ་བཙུགས་ནི་ཨིན་པས་ཟེར་ཞུ་དོ་ལགས། ད་དེ་ལས་དབྱིབས་གཟུགས་ནང་ཡི་གུ་ག་དེ་སྦེ་བྲི་ནི་ཨིན་ན་ཟེར་མི་འདི་ལགས། ད་དབྱིབས་གཟུགས་ནང་ལུ་ཡི་གུ་ག་དེ་སྦེ་བྲི་ནི་སྨོ་ཟེར་སླབ་ད་ལུ་ད་དེ་ཡང་ཏེ་དེ་ལས་འཇམ་ཏོང་ཏོ་ཨིན་པས་ཟེར་ཞུ་དོ་ལགས། ད་ཨ་ནི་སྦེ་དབྱིབས་གཟུགས་འདི་བྲི་ཚརཝ་ཅིག་ཏེ་དེ་ལས་ད་ང་བཅས་ཀྱིས་ཡི་གུ་ཅིག་བྲི་ནི་ཨིན་པ་ཅིན་ད་ཨ་ནི་མའུསི་གུ་ལས་ཏེ་དེ་ལས་མཛུབ་ཅུ་ཨེ་ཧང་ཐུག་གི་འདི་གུ་ཀི་ལིཀ་རྐྱབ་སྦེ་ཏེ་དེ་ལས་ཨ་ནཱ་ཨེཌ་ཊེགསཊ་ཟེར་མི་ཅིག་འདུག་ལགས། ད་ཨ་ནི་ཨེཌ་ཊེགསི་ཟེར་མི་འདི་གུ་ལུ་མནན་པ་ཅིན་ཏེ་དེ་ལས་ཡི་གུ་འབྲི་ནི་གི་ཨོབ་ཤཱན་ཏེ་ཐོན་འོངམ་མས་ལགས། ཏེ་དེ་ལས་ད་ཡི་གུ་འདི་རང་ག་ཅི་འབྲི་ནི་ཨིན་རུང་འབྲི། ཏེ་དེ་ལས་ད་ཡིག་གཟུགས་དང་ཨ་ནི་ཚུ་གི་ཚད་གཞི་སྦོམ་ཆུང་གི་ཁྱད་པར་ཏེ་དེ་ཚུ་བཟོ་དགོ་པ་ཅིན་ཏེ་གཞན་ནམ་རྒྱུན་བཟུམ་སྦེ་ར་འབད་ནི་ཨིན་ལགས། ད་ཨ་ནི་ག་ར་ཧའི་ལའིཊ་འབད་བཞག་སྦེ་འབད་བ་ཅིན་ཏེ་དེ་ལས་ཨ་ནཱ་ལུ་ཨོབ་ཤཱན་ཨ་ནཱ་ར་ཐོན་འོངམ་མས་སྨོ་ཤིག་ལགས། ཨ་ནཱ་ལས་འབད་ཏེ་ང་བཅས་ཀྱིས་ཡིག་གཟུགས་བཟོ། ཏེ་དེ་ལས་ཡི་གུ་གི་ཚོན་ཁྲ་ཨིན་པ་ག་ལགས། ད་ཀ་ལར་ག་ཅི་བཟུམ་ནང་ལུ་ཡི་གུ་འདི་འབྲི་ནི་ཨིན་མེན་ན། ཏེ་དེ་ལས་ཨ་ནི་ཚུ་ཏེ་ཡི་གུ་གི་བེཀ་གྲའུནཌ་བྱིན་ནི་ཨིན་པ་ག་ལགས། ཏེ་ཨ་ནི་ཚུ་ག་ར་ཨ་ནཱ་ལས་ཏེ་དེ་ལས་བཟོ་བཏུབ་པས་ཟེར་ཞུ་དོ་ལགས། ཏེ་དེ་ལས་ད་ད་ཅི་ང་བཅས་ཀྱི་ཨ་ནི་ཡིག་གཟུགས་འདི་ཏེ་དེ་ལས་ག་ཅི་སླབ་སྨོ་ལགས། ཨ་ནི་ཡིག་གཟུགས་འདི་ད་ང་བཅས་ཀྱི་ཁ་ཕྱོགས་ཁ་གཏད་ཕྱོགས་འདི་ཏེ་དེ་ལས་བསྒྱུར་བཅོས་གཏང་དགོཔ་བཟུམ་ཅིག་འབད་བ་ཅིན་ཏེ་དེ་ལས་ཁོ་གིས་ཨ་ནཱ་ཊེགསི་ཨོབ་ཤཱན་འདི་ནང་ལུ་བྱོན་སྦེ་ཊེགསི་གི་ཌའི་རེག་ཤཱན་ཟེར་མི་ཅིག་འདུག་ལགས། ཏེ་ཨ་ནཱ་ལུ་བྱོན་སྦེ་འབད་བ་ཅིན་ཏེ་ཨ་ནཱ་ལས་ཧོ་རི་ཛོན་ཊལ་ཨིན་ལོ། ཏེ་དེ་ལས་90་ཌིག་རི་ནང་ལུ་ཡི་གུ་བཏང་ནི། ཏེ་དེ་ལས་དེ་བཟུམ་སྦེ་ར་270་ཌིག་རི་ནང་ལུ་ཏེ་དེ་ལས་ཡི་གུ་བཏང་ནི། ཏེ་དེ་ལས་ཨ་ནི་བཟུམ་སྦེ་ཏེ་འདུག་ལགས། ད་དེ་བཟུམ་སྦེ་ང་བཅས་ལཱ་འབད་དགོཔ་ཁྲིག་ཁྲི་ར་ཐོན་ནི་ཡོདཔ་སྨོ་ཤིག་ལགས། ཏེ་ཨ་ནི་ཚུ་འབད་དགོཔ་ཐོན་པ་ཅིན་ཏེ་ཨ་ནཱ་ལུ་བྱོན་སྦེ་ཏེ་འབད་བཏུབ་པས་ཟེར་ཞུ་དོ་ལགས། ཏེ་དེ་ལས་ཨ་ནི་འདི་ཡི་གུ་གི་ད་སྦུག་ལུ་བཞག་ནི་ཨིན་པས་ན་མཐའ་མར་བཞག་ནི་ཨིན་མེན་ན་གི་ཏེ་དེ་ལས་བཟོ་ནི་གི་ཨིན་མས་ལགས། མཐའ་མ་མཇུག་ལུ་བཞག་ནི་ཨིན་མས་ག་ལགས། ཨེ་ལའིན་མེནཊ་ཊེགསི་ཨེ་ལའིན་མེནཊ་ཨིན་མས་ལགས། ད་ཨ་ནི་འདི་ཀི་རི་ཨེཊ་ལིངཀ་ཟེར་སླབ་མི་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཨ་ནི་གུ་ཡི་གུ་འདི་གུ་མནན་ཅིན་ར་ཏེ་ཕར་ཕེསི་བུཀ་འདྲཝ་ནང་འགྱོ་བཏུབ་བཟོ་ནི། དེ་སྦེ་ཝེབ་སའིཊ་ནང་ལུ་འགྱོ་བཏུབ་བཟོ་ནི། ཏེ་དེ་ལས་ཨ་ནི་ཚུ་ཏེ་ཨ་ནཱ་ལས་སྦེ་བཟོཝ་ཨིན་པས་ཟེར་ཞུ་དོ་ལགས། ད་ཨ་ནི་འབད་བ་ཅིན་ཏེ་ང་བཅས་ཨ་ནི་ལིངཀ་འདི་བཟོ་ནི་གི་དོན་དག་ལུ་ཏེ་ཨ་ནཱ་ལུ་འགྱོ་སྦེ་ལིངཀ། The text box you selected cannot be linked because it is either already in text box change or you are linking the text box. ད་ཨ་ནི་ཊེགསི་བོགསི་འདི་ཨ་ནཱ་ལུ་ཨ་ནི་མི་བཏུབ་པས་ཟེར་སླབ་པའི་ལོ་རྒྱུས་ཨིན་པས་ལགས། ཨ་ནི་ལིངཀ་བཟོ་མི་བཏུབ་པས་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་ཨ་ནཱ་ལུ་ད་གང་ལྟར་ཀྱང་ད་ཨ་ནཱ་ལུ་ལིངཀ་བཟོ་མི་བཏུབ་དོ་ཡོདཔ་འོང་ནི་མས། ད་ང་བལྟ་བ་ཅིན་ཁོ་གིས་ནཱ་གནམ་མེད་ས་མེད་ཀོམ་པི་ལེན་ཅིག་འཐེན་ཏེ་ཡོད་ལགས། ད་འབདན་ ཨ་ནི་ལིངཀ་འདི་བཟོ་དགོཔ་བཟུམ་ཅིག་འབད་བ་ཅིན་ག་ཅི་འབད་དགོ་པས་ཟེར་སླབ་པ་ཅིན་ཨ་ནི་འབད་དགོ་པས་ལགས། ད་ངོ་མ་ཁོ་རའི་གི་ཡི་གུ་བྲི་སའི་གི་བོགསི་ཅིག་ཡོདཔ་སྨོ་ལགས། ཨ་ནི་བྲི་ཨ་ནཱ་ལུ་འབད་བ་ཅིན་ཏེ་ད་ང་བཅས་ཡི་གུ་བྲིས་སྦེ་ད་ཨ་ནི་ནང་ལུ་ང་བཅས་ཀྱིས་ད་ཨ་ནི་ལིངཀ་བཟོ་བ་ཅིན་ཏེ་བཟོ་བཏུབ་ནི་ཨིན་མས་ལགས། ད་ཨ་ནི་འབད་བ་ཅིན་ཏེ Text box you selected cannot be linked because it is either already in the text box chain or you are linking the text box to itself. ཏེ་འདི་ནང་ལུ་བཟོ་མི་བཏུབ་པས་ཟེར་ར་ཐོནམ་ཨིན་པས་ལགས། ད་ནི་གཞན་ཨོབ་ཤཱན་བལྟཝ་ད་ལུ་འདི་ཨ་ནི་ལིངཀ་བཟོ་ནི་གི་ཨིན་པས་ལགས། ཏེ་ཨིན་རུང་འདི་ནང་ལུ་བཟོ་མི་བཏུབ་པས། ད་ག་ཅི་གི་སྟབས་མ་བདེཝ་ཅིག་ཡོདཔ་ཨིན་ན་མ་ཤེས་ལགས། ད་དོན་མདོར་བསྡུ་བ་ཅིན་ང་བཅས་ཀྱིས་དབྱིབས་འདྲ་མི་འདྲ་ཚུ་ག་དེ་སྦེ་བཟོ་ནི་ཨིན་མེན་ན། དབྱིབས་གཟུགས་ནང་ཁ་དོག་བརྗེ་སོར་ག་དེ་སྦེ་འབད་ནི་ཨིན་ན། དབྱིབས་གཟུགས་ནང་པར་ག་དེ་སྦེ་བཙུགས་ནི་ཨིན་ན། དབྱིབས་གཟུགས་ནང་ཡི་གུ་ག་དེ་སྦེ་བྲི་ནི་ཨིན་ན་ཟེར་མི་འདི་གུ་ལས་མདོར་བསྡུས་ཅིག་ཏེ་ང་བཅས་ཀྱིས་ད་རེས་ནེམ་སྦེ་ཨིན་སྨོ་ལགས། ད་དཔེ་བཟུམ་ཅིག་འབད་བ་ཅིན་ད་དབྱིབས་གཟུགས་ནང་ལུ་ང་བཅས་ཀྱིས་ལཱ་མདོར་བསྡུས་ཅིག་སྦེ་བལྟ་བ་ཅིན་སྨོ་ལགས། ད་ཨ་ནེ་སྦེ་སྦེ་ད་ཨ་ནེ་སྦེ་སྦེ་ཅིག་བྲི་སྨོ་ལགས། ད་ང་བཅས་ཀྱིས་ཨ་ནི་དབྱིབས་གཟུགས་འདི་ཅིག་བྲིས་ཚར་ཞིནམ་ལས་ད་ཨ་ནི་ཅོག་ཅིག་དགོ་པ་ཅིན་ཏེ་དེ་ལས་ཕར་ལས་གསརཔ་ར་ལེན་དགོ་ག་ཟེར་བ་ཅིན་ལེན་མི་དགོ་ལགས། ནཱ་ཀི་བོཌ་ནང་ལས་ཀོན་ཊོལ་འདི་མནན་ཞིནམ་ལས་མར་འཐེན་བཏང་བ་ཅིན་ཏེ་ཁོ་གིས་ཀོ་པི་ཅིག་འཐེན་འོང་ཟེར་ཞུ་དོ་ལགས། ད་དེ་ལས་ཨ་ནེ་སྦེ་སྦེ་སྦེ་ད་ཏེ་སྐུ་ཨ་ཙི་ཅིག་སྦོམ་བཟོ། ད་ང་བཅས་ཀྱི་བླ་མའི་བླམ་དང་ཨ་ནི་ཚུ་གི་སྐུ་འདི་ཚུ་གི་རྒྱབ་ཡོལ་བཟོ་ནི་འདུག་པ་སྨོ་ལགས། ཨ་ནི་བཟུམ་ཅིག་ང་བཅས་ཀྱིས་ཚར་ཅིག་བཟོ་ད་གེ་ལགས། ད་ཨ་ནི་ཅིག་བཟོ། ད་རུང་ད་ལས་སྦེ་ཏེ་དེ་ལས་ཅིག་ཀོ་པི་ཅིག་རྐྱབ། ད་དེ་ལས་ཉི་ཟླ་གི་གདན་བཟོ་ནི་སྨོ་ལགས། ད་ཨ་ནེ་སྦེ་བཟོ། ད་རུང་ཀོན་ཊོལ་རྐྱབ། ད་རུང་ཨ་ནི་སྦེ་འཐེན་ཅིག་བཟོ། ད་དེ་དེ་བ་ཡང་ཨ་ཙི་ཅིག་སྦོམ་སྦེ་བཟོ་སྦེ། ད་ཨ་ནི་སྦེ་ད་བཟོ་སྦེ། ད་ཨ་ནི་སྦེ་བཟོ་འོངམ་ད་ལུ་དེ་ནང་ལུ་ག་ཅི་སྟབས་མ་བདེཝ་ཅིག་ནཱ་བུ་གིས་གཟིགས་དོ་ག་ཟེརཝ་ད་ལུ་ད་ཨ་ནི་འདི་རྒྱབ་ཁར་འདུག། དེ་དེ་གི་གདོང་ཁར་འདུག། ད་ངོ་མ་འབད་བ་ཅིན་ཨ་ནི་གདོང་ཁར་དགོ་པས། དེ་དེའི་རྒྱབ་ཁར་བཏང་དགོ་པས་སྨོ་ལགས། ད་ཨ་ནི་ཚུ་ཡང་ཕོར་མེཊ་ནང་ལུ་བྱོན་སྦེ། ད་ཁ་ཙ་ཉིནམ་ང་བཅས་ཀྱིས་ཨ་ནི་ལོག་ཅི་ལོག་ཅི་ར་ཞུ་སྡོད་མི་འདི་ཚུ་ར་ཨིན་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་རྒྱབ་ཁར་བཏང་ནི་ཨིན། ཨ་ནི་གདོང་ཁར་འཐེན་ནི་ཨིན་པ་ཅིན་དེ་གུ་མནན་སྦེ་ད་ཨ་ནི་ནང་བྱོན་ནི་ཨིན་ལགས། ནཱ་བིརིང་ཕོར་ཝརཌ་ཟེར་མི་ཅིག་ནང་ད་ཨ་ནཱ་ལུ་བྱོན་སྦེ་བིརིང་ཊུ་ཕོནཊ་ཟེར་བ་ཅིན་ཏེ་ཁོ་གདོང་ཁར་འཐེན་འོངམ་མས། ཨིན་པ་ག་ལགས། ཏེ་དེ་ལས་ད་དེ་ལས་ཨ་ནཱ་ལུ་ཨིནམ་བཟུམ་ཅིག་འབད་བ་ཅིན་ད་ཨ་ནི་གི་ཨ་ནི་ཁོ་ཕར་རྒྱབ་ཁར་བཏང་དགོ་པས་པ་ལགས། ཏེ་ཨ་ནཱ་ལུ་བྱོན་སྦེ་ཕྲང་ཕྲང་ཨ་ནི་སྦེ་མནན་བཏང་བ་ཅིན་ཏེ་བཏུབ་པས་ལགས། ཏེ་དེ་ལས་དེ་མེན་མེན་པས། ད་ཁོ་ཚུར་གདོང་ཁར་ར་འཐེན་དགོ་པས་ཟེར་བ་ཅིན་ཏེ་དེ་ལས་ཚུར་གདོང་ཁར་ཨ་ནི་སྦེ་ར་འཐེན་ཨིན་པ་ག་ལགས། ཏེ་ཨ་ནི་སྦེ་བཟོ་བཏུབ་པས་ཟེར་ཞུ་དོ། ད་ཨ་ནི་སྦེ་སྦེ་ད་ང་བཅས་ཀྱིས་ད་ཅི་སླབ་དོ་བཟུམ་སྦེ་ད་དེ་ནང་ལུ་ཀ་ལར་ཅིག་ཚོན་ཁྲ་ཅིག་ཏེ་ད་ང་བཅས་ཀྱིས་དམརཔོ་འདྲཝ་ཅིག་བཙུགས། ད་དམརཔོ་འདི་དེ་ནང་བླུགས་ཚར་བའི་ཤུལ་ཤུལ་ལུ་ད་དམརཔོ་ནང་ལུ་ང་བཅས་ཀྱིས་གེ་རེ་ཌི་ཡེནཊ་ཟེར་མི་འདི་ཅིག་བཙུགས་ནི་སྨོ་ལགས། ཨ་ནི་སྦེ་བཙུགས་སྦེ་བཟོ། ད་དེ་ལས་དེའི་རྒྱབ་ཁ་ལུ་ག་ཅི་ད་ནམ་རྒྱུན་ག་ཅི་བཏང་ནུག་ག་མ་ཤེས་ཏེ་ལགས། ད་ཨ་ནི་སྦེ་བཟོ། ད་དེ་ལས་དེའི་ཤུལ་ཤུལ་ལུ་ཏེ་དེ་ལས་དཀརཔོ་ཅིག་བཏང་། ད་དེ་ལས་དེའི་འོག་གི་འདི་ཏེ་དེ་ལས་ད་ཉིམ་ཨིན་པའི་ཁུངས་སྦེ་ཏེ་སེརཔོ་ཅིག་བཞག་སྦེ་ཨིན་པ་ག་ལགས། ད་ཉི་མ་དང་ཟླ་བའི་གདན་ལ་ཟེར་ཏེ་ཨ་ནི་སྦེ་བཟོ་སྦེ། ད་ཕར་རྒྱབ་ཁ་གི་འདི་མི་དགོ་པས་པ། ཏེ་དེ་ཅིག་ཕར་སྨོ་ཤིག་ལགས། ཨ་ནི་སྦེ་བཟོ། ད་ཨ་ནི་ཨའུཊ་ལའིན་འདི་ཚུ་དགོ་པས་ག་མི་དགོ་པས། མི་དགོ་པ་ཅིན་ཏེ་ཨ་ནཱ་ལུ་བྱོན་ནོ་ཨའུཊ་ལའིན་སྨོ་ཤིག་ལགས། ཨ་ནི་སྦེ་བཟོ། ཏེ་ཨ་ནི་ཡང་ནོ་ཨའུཊ་ལའིན་ཟེར་བཟོ། ཏེ་དེ་ལས་དེ་ཡང་ནོ་ཨའུཊ་ལའིན། ནོ་ཨའུཊ་ལའིན། ད་དེ་ལས་དེ་ཡང་ད་ག་དེམ་ཅིག་སྦེ་ཨའུཊ་ལའིན་དགོ་པས། དགོ་པས། ཏེ་དེ་འབདཝ་ད་ལུ་ངེ་གི་འདི་ཚོན་ཁྲ་འདི་ཨ་ཙི་ཅིག་མ་འདྲཝ་ཅིག་དགོ་ནི་ཟེར་བ་ཅིན་ཏེ་དེ་ལས་ཨ་ནི་སྦེ་སྦེ་སྦེ་ཏེ་དེ་ལས་ཡང་མེན་ན་སི་སིཔ་ར་བཟོ་བཏང་ནི་བཟུམ། ད་ཏེ་རང་རང་སོ་སོ་གི་གནས་སྟངས་དང་འཁྲིལ་ཞིནམ་ལས་བལྟ་ཡི་བལྟ་ཡི་མཛད་གནང་ནི་མས་སྨོ་ལགས། ཨ་ནི་སྦེ་བཟོ། ད་མགུ་མཇུག་འདི་མཉམ་མ་ཚུགསཔ་བཟུམ་ཅིག་འདུག་སྨོ་ཤིག་ལགས་ངེ་གི་འདི། ད་གང་ལྟར་ཀྱང་བཟོ་ཐངས་ཨ་ནི་སྦེ་བཟོ་ནི་ཨིན་མས་ལགས། ད་དེ་ལས་དེ་ནང་ལས་ད་ང་བཅས་འོག་གི་འདི་གུ་ལྷོདཔ་ད་ལུ་ཨེ་ཕེཀཊ་ཅིག་བྱིན་པ་ཅིན་ལགས། ད་ཨ་ནི་སྦེ་བྱོན། ཏེ་ཤེཔ་ཨེ་ཕེཀཊ་ནང་ལུ་བྱོན། ཏེ་དེ་ནང་ལས་སྦེ་ད་ང་བཅས་ཀྱི་བཟོ་ལྟ་འདི་ཨ་ཙི་ཅིག་ཁོ་མ་འདྲཝ་ཅིག་སྦེ་བཟོ་ཡི་ཁུངས་སྦེ་ཨིན་མས་ག་ལགས། ད་ཨ་ནི་བཟུམ་ཅིག་ཏེ་ཁོ་འོག་གི་ནང་ལུ་བྱིན། ད་ཨ་ནི་རྒྱབ་ཡོད་འདི་ང་བཅས་ཀྱི་ཀ་ལར་འདི་འདི་ར་མེནམ་ཅིག་སྦེ་གནང་པ་ཅིན་སྨོ་ལགས། ཨ་ནེམ་བཟུམ་ཅིག། ད་ཨ་ནེམ་ཅིག་བཟུམ་བཟོ་བཞག་སྦེ་ད་དེ་ལས་དེ་ནང་ལུ་ད་ང་བཅས་ཀྱི་ཏེ་དེ་ལས་ས་བོན་གྱི་ཡི་གེ་དཔེར་ན་ཨོཾ་འདྲཝ་ཏེ་དེ་ཨ་འདྲཝ་ཧྲཱིཿ་འདྲཝ་ཏེ་བཙུགས་པ་ཅིན་ད་ང་བཅས་ཨ་ནི་སྦེ་བཙུགས་ནི་གི་རྩིས་རྐྱབ་པ་ཅིན་འདི་ཏེ་དེ་ལས་ལེགས་ཤོམ་སྦེ་བཙུགས་མི་ཚུགས་ལགས། ད་ང་རའི་མནོ་ས་འདི་ག་ཅི་བཏངམ་མས་ཟེར་སླབ་པ་ཅིན་ཨིན་སརཊ་ནང་ལུ་བྱོན། ཏེ་དེ་ལས་ཨ་ནཱ་ལས་ཊེགསཊ་བོགསི་ལེན་རུང་བཏུབ། ཏེ་དེ་མེན་པར་སྦེ་ཨ་ནི་ཤེཔ་ནང་ལུ་བྱོན་སྨོ་ལགས། ཨ་ནཱ་ལས་སྦེ་ཨ་ནཱ་ཨེ་པ་རྐྱབ་མི་ཅིག་འདུག་པ་སྨོ་ལགས། ཨ་ནི་ཊེགསཊ་བོགསི་ཨིན་མས་ལགས། ཨ་ནི་ཅིག་ལེན་སྦེ་ཏེ་དེ་ནང་ལུ་ཏེ་ང་བཅས་ཀྱིས་ཡི་གུ་ཅིག་བྲིས་བཏང་ནི་ལགས། དཔེ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཧྲཱིཿ་ཅིག་བྲིས་སྦེ་ཧྲཱིཿ་ཅིག་བྲིས་སྦེ་ད་ས་བོན་གྱི་ཡི་གུ་ཨིན་པའི་ཁུངས་སྦེ་ཁོ་ཧྲཱིཿ་འདི་ང་བཅས་ཀྱི་ས་བོན་གྱི་ཡི་གུ་ཅིག་ཨིན་པའི་ཁུངས་སྦེ་བཞག་སྨོ་ཤིག་ལགས། ད་དེ་ལས་ཨ་ནཱ་ལས་སྦེ་ཏེ་ཡིག་གཟུགས་འདི་ད་རང་ག་ཅི་བྱིན་རུང་བྱིན། ད་ཨ་ནཱ་ལུ་བྱོན་སྦེ་ད་ཨ་ནི་བཟུམ་སྦེ་སྦེ། ད་ཨ་ནི་སྦེ། ད་ཨ་ནི་འབདཝ་ད་ལུ་ཁོ་གི་ཨ་ནི་ཨའུཊ་ལའིན་འདུག་པ། ཏེ་ད་ཨ་ནི་ཊེགསཊ་བོགསི་འདི་གི་དེ་ཡང་ང་བཅས་ཀྱིས་ཤེསཔ་བཟུམ་སྦེ་ར་ཨའུཊ་ལའིན་ལུ་ཨིན་ཨ་ནི་ཕིལ་འདུག་སྨོ་ལགས། ནོ་ཕིལ་རྐྱབ། ཏེ་དེ་ལས་ཁོ་ཨ་ནི་ཊཱནསི་པེ་རེནཊ་སྦེ་སྡོད་འོང་ལགས། ད་དེ་ལས་ད་ཡི་གུ་འདི་གི་ཁ་དོག་འདི་ཏེ་ག་ཅི་བཟོ་དགོ་པས་ཟེར་བ་ཅིན་ད་ང་བཅས་ཀྱིས་ད་ཧྲཱིཿ་དམརཔོ་ཟེར་འཐོན་འདུག་སྨོ་ལགས། ད་ཊེགསཊ་གི་ཨིནམ་བཟུམ་ཅིག་འབད་བ་ཅིན་ཧོམ་ནང་ལུ་བྱོན། དེ་ནང་ལས་སྦེ་དེ་ནང་སྦེ་ཡི་གུ་འདི་དམརཔོ། ད་འདི་ཕ་གི་རྒྱབ་ཡོད་ད་ཁྲིག་ཁྲི་སྦེ་བཟོ་དགོ་ནི་མས། ད་སིབ་ཅིག་ཨིནམ་སྦེ་བཞག་སྨོ། ད་ཨ་ནི་སྦེ་བཟོ། ད་དེ་ལས་ད་རུང་དེ་མ་ཚད་ཀྱི་ཨ་ནི་ཊེགསཊ་བོགསི་འདི་གི་ཨའུཊ་ལའིན་ནི་སྡོད་ནུག་ལགས། ཏེ་ཕོར་མེཊ་ནང་ལུ་བྱོན། ད་དེ་ལས་ནོ་ཨའུཊ་ལའིན་རྐྱབ་བཏངམ་མས་ལགས། ད་ཨ་ནི་སྦེ་སྦེ། ད་དེ་ལས་ག་དེམ་ཅིག་སྦེ་ད་རུང་ངེའི་ཡིག་གཟུགས་འདི་ཨ་ཙི་ཆུང་དྲགས་སོང་ནུག། སྦོམ་སྦེ་དགོ་ནི་ཟེར་བ་ཅིན། ཏེ་དེ་ལས་ད་རུང་ཡང་ཏེ་ཨ་ནི་སྦེ་སྦེ་སྦེ། ཏེ་མར་ནཱ་ལས་སྦེ་ཡིག་གཟུགས་འདི་ཏེ་སྦོམ་བཟོ་སྦེ། ད་ཨ་ནི་བཟུམ་སྦེ་བཟོ་ཨིན་མས་ག་ལགས། ད་ཏེ་ངེའི་ཡིག་གཟུགས་འདི་གུ་ལུ་ཨེ་ཕེཀཊ་ཅིག་དགོ་ནི་ཟེར་བ་ཅིན་ཏེ་དེ་ཡང་བཟོ་བཏུབ་སྨོ་ཤིག་ལགས། ད་ཨ་ནཱ་ཊེགསཊ་གི་ཨེ་ཕེཀཊ་ནང་ལུ་བྱོན། ད་ཨ་ནཱ་ལས་སྦེ་ད་ཨ་ནི་བཟུམ་སྦེ་ག་དེ་སྦེ་བཟོ་ནི་ཡོད་རུང་ཏེ་དེ་ལས་ཨ་ནཱ་ལས་བལྟ་ཡི་བལྟ་ཡི་རང་གི་ནེམ་དང་འཁྲིལ་སྦེ་ལགས། ད་ཨ་ནི་སྦེ་བཟོ་གནང་བཏུབ། ད་དེ་ལས་ང་བཅས་ཡིག་གཟུགས་འདི་གུ་ལུ་ཡང་ཏེ་དེ་ལས་ཨ་ནི་ཕོར་མེཊ་ནང་ལུ་བྱོན་སྦེ་གཟིགས་པ་ཅིན་ད་དེ་ལས་ཨིན་ནང་ཚན་ནང་གི་ཏེ་དེ་ལས་ཚོན་མདོག་ཕྱི་ཁ་གི་ཏེ་ཨ་ནི་ཚུ་ག་ར་ཏེ་འདི་ནང་ལས་བཟོ་བཏུབ་པས་ལགས། ཏེ་དེ་མ་ཚད་ཀྱི་ང་བཅས་ཀྱི་ཡིག་གཟུགས་འདི་ནང་ལུ་ད་ཨ་ནཱ་ལུ་བྱོནམ་བཟུམ་ཅིག་འབད་བ་ཅིན་ཏེ་དེ་ལས་ཡི་གུ་གི་ཕྱི་ཁ་གི་ཨ་ནཱ་ཁོ་རའི་གི་ཁ་དོག་འདི་ཚུ་ཡང་ཏེ་དེ་ལས་ཨ་ནཱ་ལས་རང་གི་ནེམ་ནི་དགོས་མཁོ་དང་བསྟུན་ཞིནམ་ལས་སྦེ་ཏེ་བཟོ་བཅོས་གཏང་བཏུབ་པས་ཟེར་ཞུ་དོ་ལགས། ཨིན་མས་ག་ལགས། ཨ་ནཱ་ཨ་ནི་བཟུམ། ཏེ་དེ་ལས་ཡི་གུ་གི་ད་ཅི་ང་བཅས་ཀྱིས་ཨ་ནི་3D བཟུམ་ཏེ་ཨ་ནི་བཟུམ་བཟོ་ཡི་པ་སྨོ་ལགས། ཏེ་ཨ་ནི་འདི་ཚུ་གི་ཡི་གུ་གི་ཨ་ནཱ་འདི་ཚུ་ཡང་ག་ར་ཨ་ནཱ་ལུ་འདུག་ལགས། ད་ཡི་གུ་གུ་ལས་འོད་འཕྲོ་འཕྲོ་བཟུམ་བཟོ་དགོ་པ་ཅིན་ཨ་ནཱ་ལས་ཨ་ནི་སྦེ། ཨ་ནི་སྦེ། ད་ང་བཅས་ས་པཎ་གྱི་ཡི་གུ་ལས་འོད་འཕྲོ་སྟེ། ཨིན་མས་ག་ལགས། ཨ་ནི་སྦེ། ད་ཨ་ནི་བཟུམ་ཏེ་དེ་ལས་བཟོ་བཏུབ་པས་ལགས། ད་དེ་ལས་དེ་མེན་པར་འབད་ཞིནམ་ལས་སྦེ་ད་ང་བཅས་ཀྱིས་ད་པར་བཙུགས་རུང་བཙུགས་སྨོ་ལགས། ད་ཨ་ནི་འབད་བ་ཅིན་ད་ང་བཅས་ཀྱིས་PNG ནང་ལུ་བཟོ་བཟོ་བའི་གི་པར་ཡོད་པ་ཅིན་ད་PNG ཟེར་སླབ་མི་འདི་ང་བཅས་ཀྱིས་ཨ་ནི་བེཀ་གྲའུནཌ་ལུ་རི་མུབ་འབད་བའི་པར་ད་ཨ་ནི་བཟུམ་ཡོད་པ་ཅིན་ཏེ་དེ་ཡང་དེ་ནང་ལུ་བཙུགས་སྦེ་ཏེ་ང་བཅས་ཀྱིས་ཨ་ནི་སྦེ། ཨིན་མས་ག་ལགས། དཔེར་ན་སྟོན་པའི་སྐུ་འདྲ་ཨ་ནཱ་ལུ་ཨ་ནི་སྦེ་བཙུགས་སྦེ། ཨ་ནི་སྦེ་སྦེ། ཏེ་དེ་ལས་ད་རུང་ང་བཅས་ཀྱིས་སྟོན་པའི་སྐུ་འདྲ་འདི་གི་སྐུ་པར་འདི་དེ་ནང་བཙུགས་ཚརཝ་ད་ལུ་ཏེ་སྐུ་པར་ལུ་ཡང་ད་དེ་ལས་ང་བཅས་ཀྱིས་ཏེ་ཨེ་ཕེཀཊ་བྱིན་དགོ་པ་ཅིན་ཏེ་ཨ་ནཱ་ལུ་བྱོན་སྦེ་ཏེ་ཨ་ནི་སྦེ་སྦེ། ཏེ་ཨེ་ཕེཀཊ་འདྲ་མི་འདྲ་ཏེ་དེ་སྦེ་བྱིན་བཏུབ་པས་ལགས། ད་དེ་ལས་སྐུ་གཟུགས་གུ་ལས་འོད་འཕྲོ་འཕྲོ་བཟུམ་བཟོ་དགོ་པ་ཅིན་ཏེ་ཨ་ནི་བཟུམ་སྦེ་ཨ་ནི་སྦེ། ཨ་ནི་སྦེ་ཏེ་ཨ་ནི་ཚུ་ཨ་ནི་སྦེ་བཟོ་བཏུབ་པས་ཟེར་ཞུ་དོ་ལགས། ད་གང་ལྟར་ཀྱང་ད་སྤྱིར་བཏང་གི་འབད་ཐངས་འདི་ཨ་ནེམ་ཚ་སུ་ཅིག་ཨིན་པས། ཏེ་ང་བཅས་ར་གིས་ཨ་ནི་འབད་བརྩོན་བསྐྱེདཔ་བཟུམ་ཅིག་འབད་བ་ཅིན་འདི་ཚུ་ནང་ལུ་ག་ནི་བཟོ་བཏུབ་ནི་འོང་ནི་མས་ལགས། ཏེ་ཚར་གཅིག་བརྩོན་འགྲུས་བསྐྱེད་ཡོད་པའི་ཚར་གཅིག་མཛད་གནང་ད་ཤིག་ལགས། ལགས་སོ་བཀའ་དྲིན་ཆེ་ལགས།